སྐུ་གཟུགས་བཟང་པོ་ལགས། ན་མས་ཏེ་ན་མས་ཀར། སད་སི་རི་ཀལ་ཇི། ག་ར་ལུ་ཡང་བསྐྱར་དུ་ཡུ་ཊུབ་ཅེ་ནལ་ནང་ལུ་བྱོན་པ་ལེགས་སོ་ཟེར་ཞུ་དོ་ལགས། सभी को वापस से मेरा YouTube channel में स्वागत करता है। དེ་ལས་ང་ར་གི་མཆོད་བཤམས་གསེར་སྐྱེམས་ཚོན་བཏང་ནི་འདི་འགོ་བཙུགས་ཞིནམ་ལས་ད་རེས་ཚུན་ཚོད་མར་འོག་གི་མཆོད་ཁྲི་འདི་ཧ་ལམ་བརྒྱ་ཆ་60་དེ་ཅིག་ཚོན་བཏང་ཚར་དོ་ཟེར་ཞུ་དོ་ལགས། ཏེ་ད་རེས་འབད་བ་ཅིན་མེ་ཏོག་བཏང་ནི་འབད་དོ། ཏེ་དེ་གི་ཧེ་མ་ང་ར་གིས་གདུགས་དང་གསེར་ཉ་བུམ་པ་འདི་ཚུ་བཏང་སྟེ་གི་སྦེ་ཏེ་ནཱ་བུ་གི་སྐུ་མདུན་ལུ་ཏེ་གློག་བརྙན་ཐུང་ཀུ་ཐུང་ཀུ་རེ་བཟོ་སྦེ་སྤྱན་འབུལ་ཕུལ་ཚར་ཡི་ཟེར་ཞུ་དོ་ལགས། དེ་ནང་ལུ་ཡང་ནཱ་བུ་གིས་ཏེ་ང་ར་གི་གློག་བརྙན་འདི་ཚུ་ད་ལེགས་ཤོམ་ཅིག་བཟོ་སྟེ་གི་སྦེ་ཕུལ་མ་ཚུགས་ཏེ་གི་འབད་རུང་ཡང་ཡང་ཅིན་ཚོན་འདི་ལེགས་ཤོམ་ཅིག་བཏང་སྦེ་ནཱ་བུ་གི་སྐུ་མདུན་ལུ་ཕུལ་མ་ཚུགས་ཏེ་གི་འབད་རུང་ཡང་ཏེ་ནཱ་བུ་གིས་ཏེ་དགའ་རྟགས་ལའིཀ་དང་དེ་ལས་ཏེ་ད་ཀོ་མེནཊ་འདི་ཚུ་ཡང་ཏེ་ད་ལེགས་ཤོམ་སྦེ་གནང་ནུག། དེ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ད་རེས་ཀྱི་མེ་ཏོག་འདི་ཡང་ད་གསེར་དང་དངུལ་གྱི་སྦེ་ཐང་ཀ་རྐྱབ་སྦེ་ཏེ་ནཱ་བུ་གི་སྐུ་མདུན་ལུ་སྤྱན་འབུལ་ཕུལ་དོ། ཏེ་ནཱ་བུ་གི་ཐུགས་ཁ་ལུ་ག་དེ་སྦེ་བབས་ཚུགས་ག་ཏེ་ལེགས་ཤོམ་སྦེ་ར་གཟིགས་ཏེ་གི་ར་བཞུགས་གནང་ཟེར་ཞུ་དོ་ལགས། ཏེ་ད་དེ་སྦེ་ཞུ་དགོ་མི་འདི་ཡང་གཙོ་བོ་ར་ཏེ་ང་བཅས་ར་རོགས་ལྷ་བྲིས་མཁྱེན་མི་འདི་ཚུ་གི་དོན་ལས་མེན་པར་ཏེ་ང་བཅས་ར་མ་མཁྱེན་མི་ད་ལྟོ་ལྷ་བྲིས་ནང་ལུ་སྤྲོ་བ་དང་དང་འདོད་ཡོད་དེ་གི་འབད་རུང་ཡང་ཏེ་གསརཔ་ལྷབ་ནི་གི་ཏེ་ང་བཅས་ར་གི་སློབ་ཁང་འདི་ཚུ་ནང་ལས་ཕར་ཨིན་སི་ཊི་ཊིའུཊ་འདི་ཚུ་ནང་ལས་ཕར་བྱོན་ཏེ་གི་སྦེ་ཏེ་ལྷ་བྲིས་ལྷབ་ནི་གི་གོ་སྐབས་མ་ཐོབ་མི་ཏེ་ལྷ་བྲིས་བཏང་ནི་ལུ་སྤྲོ་བ་ཡོད་མི་ཆ་ཁྱབ་ཀྱི་དོན་ལུ་རྐྱངམ་ཅིག་ཨིན་ཟེར་ཏེ་མ་པ་ང་ར་གིས་ཧེ་མ་ལས་ཞུ་ཡི། ཏེ་ད་རེས་འབད་རུང་ཡང་ཏེ་དེ་སྦེ་ར་ཨིན་ཟེར་ཞུ་དོ་ལགས། ཏེ་ནཱ་ཆ་ཁྱབ་ཀྱིས་ཏེ་ང་གིས་བཏང་མི་ཚོན་བཏང་མི་འདི་ལུ་གཟིགས་ཏེ་གི་སྦེ་ཡོན་ཏན་ཅིག་ཐོབ་ཚུགས་མནོ་བའི་རེ་བ་བསྐྱེད་དེ་ཏེ་ནཱ་བུ་གིས་མ་པ་ཀོ་མེནཊ་གནང་སོང་ནུག། ཏེ་ང་གིས་དེ་སྦེ་ནཱ་བུ་ལུ་ཡུ་ཊུབ་ནང་ལུ་ཚོན་བཏང་སྦེ་ནཱ་སྦེ་བཙུགས་བཞག་མི་འདི་གིས་ནཱ་བུ་ལུ་ཏེ་ད་ཕན་རླབས་ཆེཝ་ཅིག་འདུག་ཟེར་ཏེ་ཤེས་ཡོན་དུམ་གྲ་རེ་དེ་སྦེ་ཐོབ་པས་ཟེར་ཀོ་མེནཊ་ནང་ལུ་གསུངས་གནང་ནུག། དེ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ད་རེས་ཀྱི་མེ་ཏོག་འདི་འབད་བ་ཅིན་ང་ར་གིས་ཨ་ནི་ད་ག་དེ་སྦེ་ཞུ་ན་མ་ཤེས། པདྨ་མེ་ཏོག་ཟེར་ཨིན་ན། ད་པདྨ་མེ་ཏོག་བཟུམ་སྦེ་ར་ཨིན་མས་པ། ཨིན་ནི་འདི་ཨིན་རུང་འདི་ད་དེ་ཡང་མགུ་ཏོ་ཁ་ལས་མར་དུམ་གྲ་ཅིག་དངུལ་གྱི་སྦེ་ཏེ་དཀརཔོ་མགུ་ཏོ་དུམ་གྲ་ཅིག་དཀརཔོ་ཡོད་པའི་གྲངས་སུ་སྦེ་དེ་ནང་ལས་མར་རིམ་པ་བཞིན་དུ་ཏེ་ཐང་ཀ་རྐྱབ་རྐྱབ་བཟུམ་སྦེ་མར་ད་མར་ད་འབད་བའི་སྒང་ལས་ད་གསེར་གྱི་སྦེ་ཐང་ཀ་རྐྱབ་སྟེ་སྦེ་བཏང་ནི། ཏེ་ག་དེ་སྦེ་བཏང་འོང་ག་ནཱ་བུ་གིས་ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་དོ་ལགས། ཏེ་ནཱ་བུ་གིས་ང་གིས་ཚོན་བཏང་མི་གི་གློག་བརྙན་འདི་ཐུགས་ཁར་བབ་འགྱོ་ཅི་འབད་བ་ཅིན་ཏེ་ལའིཀ་མཛད་དེ་བཀའ་དྲིན་བསྐྱང་གནང་། དེ་ལས་དེ་བཟུམ་སྦེ་ཏེ་ནཱ་བུ་བཟུམ་སྦེ་ཏེ་ད་ལྷ་བྲིས་ལྷབ་ནི་གི་སྤྲོ་བ་དང་དང་འདོད་ཡོད་མི་ཆ་ཁྱབ་ཀྱི་དོན་ལུ་འབད་བ་ཅིན་ཏེ་ད་ང་གི་གློག་བརྙན་འདི་ངེ་གི་ཅེ་ནལ་འདི་ཤེར་མཛད་དེ་བཀའ་དྲིན་བསྐྱང་གནང་། དེ་བཟུམ་སྦེ་ར་ད་ལྟོ་ནཱ་བུ་འགོ་ཐོག་དང་པ་བྱོན་ཏེ་གི་སྦེ་ངེ་གི་གློག་བརྙན་འདི་ལུ་གཟིགས་ཏེ་གི་སྦེ་ད་ལྟོ་ཚུན་ཚོད་སབ་སི་ཀརའིབ་མ་འབད་བར་ཡོདཔ་འདྲཝ་ཅིག་འབད་བ་ཅིན་ཏེ་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། मेरा यूट्यूब परिवार जो भारत से, नेपाल से और दुनिया का कोना कोना से मेरा यूट्यूब चैनल में पेंटिंग का वीडियो देखने वाला को सभी को दिल से नमन करना चाहता हूँ। तो आज का मेरा जो पेंटिंग का काम है वो अल्टर पे गोल्डन पेंटिंग का काम शुरू करके अभी तक लगभग जो 60% काम को ख़त्म कर लिया, ठीक है जी। तो इसका आगे मैंने दरवाज़ों को चौकोर आकार या चौखट पर पेंटिंग करके फिनिश कर लिया। तो इसके बाद में जो हमारा बुद्धिज्म में एट लकी सिंबल कहता है ना, उसमें सबसे आगे धूप और सेरन्या, बुम्पा, वो भी पेंटिंग करके आप लोगों को दिखा चुका है, ठीक है जी। तो आज जो मेरा लोटस फ्लावर कहता है ना, उसमें सबसे आगे जो ऊपर जो फूलों का ऊपर वाला हिस्सा में थोड़ा सा सफ़ेद लगा के, तो इसका बीच में आप लोग शायद आपको कैसे दिख रहा होगा, थोड़ा कैसे नज़र कैसे आ रहा होगा, थोड़ा सा गोल्डन और सिल्वर का मिक्स करके थोड़ा ऐसे शेडिंग किया हुआ जैसे बना रहा है। तो नीचे नीचे पहुंचने में मैं इसको गोल्डन में बदल के तो ऐसे करके बनाई देगा, ठीक है जी। तो आप लोग देखते रहना। तो मेरा ये वीडियो, मैंने मेरा ये जो पेंटिंग का काम का वीडियो है वो कोई प्रोफेशनल आर्टिस्ट लोगों के लिए नहीं है, ठीक है जी। सिर्फ ये जो हम लोग कोई पेंटिंग में इंटरेस्ट होने वाला लोगों को इंस्टीट्यूट में जाके सीखने का मौका नहीं मिलता है ना, उसी के लिए है, ठीक है जी। तो मेरा वीडियो को देख के आप लोग कोई हमारा बुद्धिस्ट पेंटिंग ऐसे करके आजकल यूट्यूब और ऐसे गूगल पर बहुत होता है ना, वो उसमें देख के आप लोग सीख सकते हैं। इसके लिए भी मैंने मेरा वीडियो भी जो ऐसे करके बना रहा है, तो आप लोग देखते रहे। तो अगर आप लोगों को ये वीडियो पसंद आया तो लाइक और शेयर, तो कमेंट भी कर दीजिए। तो अगर आप लोग कोई मेरा वीडियो को देख के अभी तक सब्सक्राइब नहीं किया हुआ तो सब्सक्राइब भी कर दीजिएगा, ठीक है जी। तो अगर आप लोग सब्सक्राइब करेगा तो मेरे को भी अच्छा लगता है ना। तो बस आप लोग देखते रहना ये फूलों का पेंटिंग कैसे होता है, ठीक है जी। ཏེ་ད་ནཱ་བུ་གིས་གཟིགས་ཚུགས་དོ་སྨོ་ལགས། ནཱ་བུ་གིས་ག་དེ་སྦེ་གཟིགས་ཚུགས་དོ་ག་མ་ཤེས། ད་མེ་ཏོག་འདི་འབད་བ་ཅིན་ང་ར་གིས་ཡར་རྩེ་ལས་ཕར་དུམ་གྲ་ཅིག་དངུལ་ཆུ་གིས་སྦེ་དབུར། ཏེ་འདི་གི་སྦུག་ན་ཁམ་ཅིག་ཁར་ལྷོདཔ་ད་ལུ་གསེར་ཆུ་དང་དངུལ་ཆུ་སླ་བསྲེ་རྐྱབ་སྦེ་ཏེ་དམར་པོ་དང་རྐྱབ། ཏེ་དུམ་གྲ་ཅིག་གསེར་དང་དངུལ་འདི་ཡར་ལས་མར་དང་རྐྱབ་རྐྱབ་བཟུམ་སྦེ། ཏེ་མར་མཇུག་ལུ་མཇུག་ལུ་ལྷོདཔ་ད་འདི་ག་ར་གསེར་རང་བྱུང་སྦེ་དེ་སྦེ་བཏང་དོ་ཟེར་ཞུ་དོ་ལགས། ཏེ་ནཱ་བུ་གིས་ག་དེ་སྦེ་གཟིགས་ཚུགས་དོ་ག་མ་ཤེས་གློག་བརྙན་ནང་ལུ་ལགས། ཏེ་ད་ཨ་ནི་སྦེ་མེ་ཏོག་གི་རི་མོ་གི་ཚུགས་འདི་ཚུ་ཏེ་ཨ་ནི་སྦེ་བཟོ་འབད་ཞིནམ་ལས་དེ་གུ་ལུ་སྦུག་ན་ལུ་ཏེ་ཇ་སྐམ་ཁོ་ར་གི་གཞི་གི་དམརཔོ་ཟེར་རུང་འདྲ་ཚོན་སྨུག་ཁ་ཟེར་རུང་འདྲ་དེ་གིས་སྦེ་ཏེ་དང་རྐྱབ་དོ་ཟེར་ཞུ་དོ་ལགས། ཏེ་འདི་ནང་ལུ་ཚོན་ཁྲ་གཞན་ག་ཅི་ཡང་མེད་པས་ལགས། གསེར་དང་དངུལ་རྐྱངམ་ཅིག། ཏེ་མ་གཞི་གི་འདི་ང་གིས་འདི་ཨ་ནི་གསེར་རྐྱངམ་ཅིག་གིས་སྦེ་བཏང་སྟེ་སྦེ་ཡ་ཏེ་སླབ་སླབ་ཨིན་རུང་ཡང་ཏེ་ད་སྦྱིན་བདག་གི་ཁ་ཐུག་ལས་འབད་རུང་ཡང་དུམ་གྲ་ཅིག་དངུལ་ཆུ་རེ་དུམ་གྲ་ཅིག་སླ་བསྲེ་རྐྱབ་པ་ཅིན་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་དངུལ་ཆུ་འདི་དུམ་གྲ་ཅིག་ཨ་ནི་ཨ་ཙི་ཅིག་མ་འདྲཝ་ཅིག་འདུག་ལགས། ད་རིས་ང་ར་གིས་ཏེ་བཏང་མི་གི་དངུལ་ཆུ་འདི་ཚོན་དཀརཔོ་བཟུམ་སྦེ་ར་མཐོང་མས། ཏེ་ནཱ་བུ་གིས་གློག་བརྙན་ནང་ལུ་ཡང་དེ་སྦེ་ར་གཟིགས་ཚུགས་དོ་འོང་། ཏེ་ང་ར་གིས་ནཱ་བཏང་མི་གནས་སྐབས་ལུ་ཡང་ཚོན་དཀརཔོ་བཟུམ་སྦེ་ར་མཐོང་མས་ཟེར་ཞུ་དོ་ལགས། ཏེ་ནཱ་བུ་ནཱ་ཟེར་དྲག་ཅིག་བཏངམ་ད་དུམ་གྲ་ཅིག་ཁ་དོག་དངུལ་ཆུ་བཟུམ་སྦེ་འགྱོ་དོ་ག་མི་འགྱོ་ག་མ་ཤེས་ལགས། ཏེ་དེ་གི་དོན་ལས་ནཱ་བུ་གིས་ཏེ་ད་རིས་ཁོ་གློག་བརྙན་འདི་འགོ་བཙུགས་སྦེ་ཡོདཔ་ཅིག་དོན་ཚན་ད་ད་རིས་ཀྱི་འདི་འབད་བ་ཅིན་ད་ལྟོ་གི་མེ་ཏོག་འདི་གུ་འབད་བ་ཅིན་དོན་ཚན་10པ་གུ་ཐོན་སོང་འོང་ལགས། ཏེ་མཇུག་མ་བསྡུ་ཚུན་ཚོད་ར་ཏེ་གཟིགས་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། तो अभी मैंने जो बीच में फूलों का डिज़ाइन में शेडिंग सब फिनिश करके अभी जो फूलों का बाहर में जो हम लोग कुली कहता है इसको, ऐसे एक ठो फूलों का पत्ता जैसे है, ठीक है जी। पत्ता को नहीं पेंट, इसमें डिज़ाइन नहीं बनाया मैंने, सिर्फ एक कुली मात्रा किया है। तो कुली को अभी थोड़ा सोना और लाल कलर के साथ में शेडिंग कर रहा है। ཏེ་ད་ལྟོ་འབད་བ་ཅིན་ནང་ཁོག་ནང་གི་མེ་ཏོག་འདི་བཏང་ཚར་སྦེ་ཏེ་ཕྱི་ལས་ཕར་གྱི་ཏེ་ལོ་འདབ་འདི་ཚུ་འདི་ང་གིས་རི་མོ་མ་རྐྱབ་ལགས། ཏེ་ག་ར་ཀུ་ལི་ཙང་ཙ་སྦེ་ཐམ་བཏགས་ཏེ་ག་ར་ཀུ་ལི་སྦེ་རྐྱབ་དོ་ཟེར་ཞུ་དོ་ལགས། དེ་གུ་ལུ་གསེར་དང་ཏེ་གཞི་དམརཔོ་གིས་སྦེ་ཐང་རྐྱབ་པའི་སྒང་ཨིན་ཟེར་ཞུ་དོ། ལགས་སོ། ཏེ་ད་ལྟོ་བཟུམ་ཅིག་འབད་བ་ཅིན་གུ་ལི་གི་འདི་ཁ་ལུ་ང་ར་གིས་ད་ཚོན་ཁྲ་དཀརཔོ་གིས་ཅོང་པུར་བཟོ་སྟེ་ཡོད་མི་འདི་དཀརཔོ་ག་ཏེ་ཡོད་ས་ལུ་ཏེ་ད་ལྟོ་ཅོང་པུར་བཀལ་བའི་སྒང་ཨིན་ཟེར་ཞུ་དོ་ལགས། तो अभी मैंने ये जो मेहंदी जैसे एक ठो हम लोग चोंगपुर कहता है, ठीक है जी। तो जितना भी मैंने सोना कलर किया था ना, उसमें सिर्फ सोना और जितना भी चांदी का जो कलर किया हुआ है, अभी सफ़ेद, देखने में सफ़ेद से लग रहा है, चांदी है उसमें, ठीक है जी। तो उसमें चांदी का जो मैंने चोंगपुर मेहंदी कलर बना के रखा था, वो लगा रहा है, ठीक है जी। ཏེ་དངུལ་ཆུ་དངུལ་གྱི་ཚོན་བཏང་སྟེ་ཡོད་ས་ལུ་ཏེ་ཅོང་པུར་དཀརཔོ་འདི་དེ་སྦེ་བཏང་། དེ་ལས་ཏེ་གསེར་གྱི་བཏང་སྟེ་ཡོད་ས་ལུ་ཏེ་གསེར་གྱི་ཅོང་པུར་བཟོ་སྟེ་ཡོད་པས་ལགས། ཏེ་ཨ་ནི་གསེར་གྱི་ཅོང་པུར་འདི་བཏང་དོ་ཟེར་ཞུ་དོ་ལགས། ནཱ་བུ་གིས་ལེགས་ཤོམ་སྦེ་ར་གཟིགས་གནང་། ཏེ་ག་ར་ལུ་ག་ཅི་འདི་བཀའ་དྲིན་ཆེ། ཏེ་ཤུལ་མམ་གྱི་དེ་ལས་མར་འཕྲོ་མཐུད་དེ་ར་གཟིགས་གནང་། མཇུག་མ་བསྡུ་ཚུན་ཚོད། ཏེ་ཤུལ་མམ་གྱི་འདི་གི་ཤུལ་ལས་ཀྱི་གློག་བརྙན་ནང་ལུ་ཏེ་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ་ཟེར་ཞུ་དོ། सभी को मेरा ये जो वीडियो देखने के लिए बहुत बहुत धन्यवाद। अभी आप लोग स्किप करना मत, ठीक है जी, लास्ट एंड तक देख लीजिए। अभी थोड़ा सा और बाकी है, ठीक है जी, और 2-3 मिनट बाकी है, आप लोग लास्ट एंड तक देख लीजिए। तो सभी को मेरा वीडियो देखने के लिए बहुत बहुत धन्यवाद। फिर जो अगले वीडियो में मिलेंगे, ठीक है जी। Thank you. བཀའ་དྲིན་ཆེ། བཀྲ་ཤིས་བདེ་ལེགས།